དྲི་བ་གསུམ་པ་གི་ཐད་ཁར་འབད་བ་ཅིན་བར་མཚམས་གཤོང་བུ་གི་འཐུས་མི་གིས་སྦེ་གསོ་བའི་བློན་པོ་ལུ་དྲི་བ་ཅིག་ཡོད་པའི་ཞུ་བ་འདུག། དྲི་བ་འདི་བཀོད་ད་ལགས། ལགས། མི་རྗེ་ཚོགས་དཔོན་དེ་ལས་འཐུས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། ངེ་གི་དྲི་བ་འདི་གསོ་བའི་བློན་པོ་ལུ་ཏེ་བཀྲ་ཤིས་སྒང་རྫོང་ཁག་གི་སྨན་ཁང་ནང་ལུ་ཏེ་གཞུང་གི་ཁ་ཐུག་ལས་ཏེ་ཨིང་སྐད་ནང་འབད་བ་ཅིན་ཏེ་ཀིཌ་ནི་ཌའི་ལི་སིས་ཀྱི་ཕེ་སི་ལི་ཊི་ཟེར་སླབ་མས། ཁྱད་དུ་མེདཔ་འགྱོ་བའི་གི་ཏེ་མི་ངོམ་ཚུ་ལས་ཏེ་ཁྲག་ནང་ལས་ཆུ་བཏོན་བཏང་ནི་གི་ཌའི་ལི་སིས་ཟེར་ཨ་ནི་གི་ཏེ་ཞབས་ཏོག་འདི་ཕུལ་ཚུགས་ག་མི་ཚུགས་ག་ཨ་ནི་སྐོར་ལས་ཨིན་ཟེར་ཞུ་ནི། ད་བཀྲ་ཤིས་སྒང་རྫོང་ཁག་འདི་རྫོང་ཁག་གི་སྨན་ཁང་འདི་ཏེ་ག་ནི་བ་ཁག་ཆེ་བའི་གི་སྨན་ཁང་ཅིག་ཨིན་མས་ཟེར་ཞུ་ནི། དཔྱེ་འབད་བ་ཅིན་ཏེ་བཀྲ་ཤིས་སྒང་བཀྲ་ཤིས་གཡང་རྩེ་པདྨ་དགའ་ཚལ་མོང་སྒར་གྱི་མི་སེར་ཧ་ལམ་ཅིག་ཞབས་ཏོག་བཀྲ་ཤིས་སྒང་རྫོང་ཁག་གི་སྨན་ཁང་ནང་ལས་ལེནམ་མས་ཟེར་ཞུ་ནི། ཏེ་ད་ལྟོ་འབད་བ་ཅིན་ཏེ་ཁྱད་དུ་མེདཔ་ཐལ་བའི་གི་ཏེ་ནདཔ་ཚུ་ད་ལྟོ་ཌའི་ལི་སིས་འབད་བ་འདི་མོང་སྒར་ལུ་འགྱོ་དགོ་པས་ཟེར་ཞུ་ནི། མ་པ་གཞུང་གི་ཁ་ཐུག་ལས་ཏེ་ཌའི་ལི་སིས་ཀྱི་ཞབས་ཏོག་འདི་མ་བཏུབ་བཏུབ་སྦེ་ཕུལ་ཏེ་ར་འདུག། ཏེ་ཕར་བདེ་གསོའི་གི་ཁྱིམ་ཡང་ཏེ་གནང་སྟེ་གི་སྦེ་འདུག། དེ་འབདཝ་ད་ལུ་ཏེ་ལ་ལུ་ཏེ་ཕར་གཡུས་སྒོ་ནང་ལུ་སྡོད་མི་གི་ཏེ་ནདཔ་ཚུ་ཏེ་བདུན་ཕྲག་རེ་རེ་ནང་ལུ་ཚར་གཉིས་རེ་མོང་སྒར་ལུ་བྱོན་དགོ་པས་ཟེར་ཞུ་ནི། ཏེ་ཨ་ནི་ལས་སྟབས་མ་བདེཝ་སྦོམ་སྦེ་ར་འདུག། ཏེ་ཨ་ནི་ཅ་ཆས་འདི་ཏེ་ཞབས་ཏོག་འདི་མར་བཀྲ་ཤིས་སྒང་རྫོང་ཁག་གི་སྨན་ཁང་ནང་ལུ་དགོ་པས་ཟེར་མར་རྫོང་ཁག་ཚོགས་འདུ་གིས་ཡང་ཚར་གཉིས་དེ་ཅིག་ཏེ་གསུང་གྲོས་གནང་ནུག་ཟེར་ཞུ་ནི། ཏེ་ང་བཅས་ལུ་ཡང་མི་སེར་གྱིས་ཁྲེལ་ཁྲེལ་ར་ཏེ་གསུང་ནི་འདུག། ཞབས་ཏོག་ཨ་ནེམ་བཟུམ་ཅིག་བཀྲ་ཤིས་སྒང་རྫོང་ཁག་ནང་ལུ་ཏེ་ཡོད་པ་ཅིན་ཏེ་བཀྲ་ཤིས་སྒང་བཀྲ་ཤིས་གཡང་རྩེ་བཀྲ་ཤིས་སྒང་པདྨ་དགའ་ཚལ་མོང་སྒར་གྱི་མི་སེར་ལུ་ཁེ་ཕན་སྦོམ་སྦེ་ར་འབྱུང་ནི་མས་ཟེར། ད་ལྟོ་འབད་བ་ཅིན་ཏེ་མོང་སྒར་གྱི་ཌའི་ལི་སིས་ཞབས་ཏོག་ལེན་མི་ཏེ་ཁྱད་དུ་མེདཔ་ཐལ་བའི་ཏེ་མི་ངོམ་32དེ་ཅིག་འདུག་ཟེར་ཞུ་ནི། ད་གཞུང་གི་ཁ་ཐུག་ལས་ཨ་ནི་ཞབས་ཏོག་འདི་བཀྲ་ཤིས་སྒང་རྫོང་ཁག་གི་སྨན་ཁང་ནང་ལུ་ཕུལ་ཚུགས་ག་མི་ཚུགས་ག་ཏེ་ཞུ་གནང་དགོ་པའི་གི་དྲི་བ་ཏེ་ང་རའི་ཁ་ཐུག་ལས་འབད་རུང་ཕུལ་དགོཔ་འདི་ངེས་བདེན་ར་ཨིན་མས་ཟེར་ཞུ་ནི། བཀའ་དྲིན་ཆེ་ལགས། ལགས་སོ། དེ་གི་ལན་ཅིག་གསོ་བའི་བློན་པོ་གི་ཧོངས་ལས་ཞུ་དགོ་ནི་མས། ལགས་སོ་ལགས། མི་རྗེ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ། ད་མ་པ་ཕུལ་དགོ་མནོཝ་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་ཕུལཝ་ད་ལུ་ནཱ་ལས་ཐོན་ཁུངས་ཅིག་གཟིགས་ནི་གནམ་མེད་ས་མེད་ཁག་ཆེ་ལགས། ད་ང་མདོར་བསྡུས་ཅིག་སྦེ་ཞུ་བ་ཅིན་ང་བཅས་ར་རྒྱལ་ཁབ་ནང་ལུ་ཏེ་ཌའི་ལི་སིས་ཀྱི་ཞབས་ཏོག་འདི་མི་ངོམ་པེ་ཤེནཊ་འདི་352ཡོད་ལགས། ཧེ་མ་འབད་བ་ཅིན་ཏེ་ང་བཅས་ར་ཌའི་ལི་སིས་སར་བི་སེས་འདི་ཏེ་ང་བཅས་ག་ཏེ་ག་ཏེ་ཐོབ་པས་ཟེར་བ་ཅིན་ཏེ་ང་བཅས་ར་གི་རྒྱལ་ཡོངས་ཀྱི་སྨན་ཁང་ནཱ་GDW ཐིམ་ཕུག་ལུ་དང་དེ་ལས་ང་བཅས་ར་ལུང་ཕྱོགས་ཀྱི་སྨན་ཁང་ཏེ་མོང་སྒར་དང་དགེ་ལེགས་ཕུག་ཨ་ནི་གསུམ་སྨན་ཁང་ནང་ལས་བརྒལ་ཐོབ་མི་ཚུགས་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ང་བཅས་ར་ད་ཚ་གྱང་སྦོམ་ཅིག་ཏེ་ད་མི་སེར་ལུ་གནམ་མེད་ས་མེད་དཀའ་ངལ་བྱུང་དེས་ཟེར་མནོ་སྟེ་གི་སྦེ་ཏེ་ང་བཅས་ཀྱིས་ཌའི་ལི་སིས་ཀྱི་ཞབས་ཏོག་འདི་ད་ལྟོ་ག་ཏེ་ག་ཏེ་ར་ཕུལ་ཏེ་གི་ཡོད་ཟེར་བ་ཅིན་ཕུན་ཚོགས་གླིང་ལུ་ཡོད། བསམ་རྩེ་ལུ་ཡོད། སྤ་རོ་ལུ་ཡོད། དབང་འདུས་ལུ་ཡོད་ལགས། ད་ཨ་ནི་འདི་ཚུ་གི་ས་གོ་ནང་ལས་ཕར་ཕུལ་དགོ་མི་གི་གཞི་ངོ་མ་འདི་ཏེ་འདི་ནང་ལུ་ཀེསི་ལོཌ་ཟེར་སླབ་མས་ལགས། ཨིང་སྐད་ནང་འབད་བ་ཅིན་པེ་ཤེནཊ་ག་དེམ་ཅིག་འདུག་ག་འདི་དང་བསྟུན་ཏེ་གི་སྦེ་ཏེ་ཞབས་ཏོག་འདི་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ནང་ལུ་གཟིགས་པ་ཅིན་ད་ལྟོ་ང་བཅས་ཀྱི་ཐོ་ནང་ལུ་ཡོད་མི་ཌའི་ལི་སིས་ཀེསི་ཕར་བཀྲ་ཤིས་སྒང་ལུ་འབད་བ་ཅིན་ཏེ་མི་ངོམ་བརྒྱད་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཌའི་ལི་སིས་སར་བི་སེས་འདི་འགོ་བཙུགསཔ་ད་ལུ་ཏེ་མེ་ཤིན་འདི་རྐྱངམ་ཅིག་བཙུགས་ནི་མེན་པར་ལུ་ཏེ་འདི་དང་གཅིག་ཁར་ལུ་མི་ངོམ་དགོ་པས་ལགས། ནརསི་འབད་བ་ཅིན་ནརསི་བཞི་དེ་ཅིག། དེ་ལས་འདི་ནང་ལུ་ཆ་རོགས་འབད་མི་མི་གཉིས་གསུམ་དེ་ཅིག། དེ་ལས་མེ་ཌི་ཀཱལ་སི་པེ་ཤ་ལིསཊ་དགོ་པས་ལགས། ད་བཀྲ་ཤིས་སྒང་ལུ་འདི་སྔོན་མ་ང་བཅས་གཞུང་དབུ་བརྙེསཔ་ད་ལུ་ལགས། སི་པེ་ཤ་ལིསཊ་གི་ཞབས་ཏོག་ལགས། ཨ་ལུ་གི་མཁས་མཆོག་མོ་ནད་མཁས་མཆོག། དེ་ལས་སར་ཇཱན་ལགས་གཤག་བཅོས་ཀྱི་མཁས་མཆོག། དེ་ལས་ང་བཅས་ཀྱི་ཨེ་ནེས་ཐི་སི་ཡ་དེ་ལས་སྨན་གྱི་མཁས་མཆོག། ཨ་ནི་མཁས་མཆོག་ལྔ་འདི་ང་བཅས་ར་རྒྱལ་ཡོངས་སྨན་ཁང་དང་ལུང་ཕྱོགས་སྨན་ཁང་ནང་རྐྱངམ་ཅིག་ཐོབ་ཚུགས་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ཝའི་རྫོང་ཁག་20ལུ་ཤོ་མཉམ་སྦེ་ཐོབ་མི་ཚུགས་པས། འདི་གི་ཞབས་ཏོག་འདི་མི་སེར་ལུ་གནམ་མེད་ས་མེད་དཀའ་ངལ་འདུག་ཟེར་ཏེ་ང་བཅས་གསོ་བའི་ལྷན་ཁག་གིས་སྦེ་ཀ་ལཱསི་ཊར་ཟེར་ རྫོང་ཁག་རྫོང་ཁག་གཅིག་ཁར་བསྡོམས་ཞིནམ་ལས་འདི་ནང་ལུ་ཨ་ནི་ཞབས་ཏོག་ལྔ་འདི་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་འདིའི་གྲས་ཁར་ལུ་ཏེ་ང་བཅས་ར་བཀྲ་ཤིས་སྒང་རྫོང་ཁག་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རེས་བཟུམ་ཅིག་འབད་བ་ཅིན་བཀྲ་ཤིས་སྒང་དང་བཀྲ་ཤིས་གཡང་རྩེ་བསྡོམས་ཏེ་གིས་ང་བཅས་ཀྱི་བཀྲ་ཤིས་སྒང་ནང་ལུ་ཨ་ནི་ཆ་ཚང་སྦེ་ཕུལ་ཡི་ཟེར་ཞུ་ནི་སྦེ་ཨིན་ལགས། ད་དབང་འདུས་འབད་བ་ཅིན་ད་དཔེ་སྦེ་ཞུ་བ་ཅིན་སྤུ་ན་ཁ་མགར་ས་དབང་འདུས་བསྡོམས་ཏེ་གིས་སྦེ་ཏེ་དབང་འདུས་ལུ་ཕུལ་ཏེ་གིས་སྦེ་ཡོད་ལགས་ཞབས་ཏོག། ད་ཨ་ནི་འབདཝ་ད་ལུ་ད་ནཱ་ལས་ཕར་ང་བཅས་ཀྱིས་ཌའི་ལི་སིས་སར་བི་སེས་འདི་འགོ་བཙུགསཔ་ད་རྩ་བ་ར་ཨ་ནི་གི་ཨིན་བེསཊ་མེནཊ་འདི་གུ་ཡང་ཚར་གཅིག་གཟིགས་དགོ་པས་ལགས། ད་ཨིན་བེསཊ་མེནཊ་འབད་བ་ཅིན་ཏེ་ང་བཅས་ས་ཡ་ཧ་ལམ་40་དེ་རེ་འགྱོ་འོང་ལགས། ཏེ་འདི་དང་གཅིག་ཁར་ལུ་མི་སྟོབས་དགོ་པས་ལགས། ད་ང་བཅས་ར་རྒྱལ་ཁབ་ནང་གི་གནས་སྟངས་འདི་གཟིགས་པ་ཅིན་ང་བཅས་ར་རྒྱལ་ཁབ་ནང་ལུ་མེ་ཌི་ཀལ་སི་པེ་ཤ་ལིསཊ་ཁལ་གཅིག་གཅིག་ར་ཨིན་ལགས། ཁལ་གཅིག་གཅིག་ར་ཨིན་ཟེར་ཞུ་ནི་སྦེ་ཨིན་ལགས། འདི་དང་འདྲཝ་སྦེ་ང་བཅས་ར་སར་ཇན་ཡང་ཁལ་གཅིག་གཅིག་ལས་བརྒལ་མེད་ལགས། མོ་ནད་མཁས་མཆོག་གཟིགས་པ་ཅིན་13་ལས་བརྒལ་མིན་འདུག། ཨ་ལུ་གི་འབད་བ་ཅིན་14་ལས་བརྒལ་མིན་འདུག་ལགས། ད་ཨ་ནི་འབདཝ་ད་ལུ་ད་མི་ཤིན་འདི་བཀལ་ཏེ་གིས་སྦེ་འབད་རུང་ར་ཞབས་ཏོག་འདི་ཕུལ་ནི་ལུ་གནམ་མེད་ས་མེད་དཀའ་ངལ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་ང་བཅས་ཀྱི་འཛམ་གླིང་ནང་ལུ་ང་བཅས་ར་འབྲུག་རྒྱལ་ཁབ་འདི་གནས་སྟངས་འདི་ག་དེ་བཟུམ་ཅིག་ཁར་ཡོད་ཟེར་ཞུ་བ་ཅིན་ད་དཔེ་ང་བཅས་ར་ནེ་པཱལ་ཨིན་མས་ལགས། ནེ་པཱལ་ལུ་60ཌའི་ལི་སིས་སེན་ཊར་འདུག་ལགས། ཌའི་ལི་སིས་རྐྱབ་པའི་གི་ས་གོ་60་འདུག་ཟེར་ཞུ་ནི་ལགས། མི་སྟོབས་འབད་བ་ཅིན་ས་ཡ་30་དེ་ཅིག་ཨིན་མས་ལགས། ཁལ་གཅིག་དགུ་དང་ཚག་བཞི་མས་ལགས། ས་ཡ་ཨ་ནེམ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། མི་འབུམ་བཞི་དང་སྟོང་ཕྲག་90་ལུ་ཌའི་ལི་སིས་སེན་ཊར་གཅིག་ཨིན་མས་ཟེར་ཞུ་ནི་སྦེ་ཨིན་ལགས། ད་འདི་དང་འདྲཝ་སྦེ་ང་བཅས་ར་རྒྱ་གར་རྒྱལ་ཁབ་ཨིན་པས་ལགས། རྒྱ་གར་རྒྱལ་ཁབ་ནང་འབད་བ་ཅིན་ཌའི་ལི་སིས་སེན་ཊར་འདི་ཧ་ལམ་700་དེ་ཅིག་འདུག་ཟེར་ཞུ་ནི་སྦེ་ཨིན་ལགས། མི་འབད་བ་ཅིན་ཏེ་སྟོང་ཕྲག་གཅིག་དང་800་འདུག་ལགས་ས་ཡ། ད་ཨ་ནི་འབདཝ་ད་ལུ་མི་ས་ཡ་གཅིག་དང་ཚག་བརྒྱད་ལུ་ཌའི་ལི་སིས་སེན་ཊར་གཅིག་འདུག་ཟེར་ཞུ་ནི་སྦེ་ཨིན་ལགས། ད་ནེ་པཱལ་ལུ་འབད་བ་ཅིན་ཌའི་ལི་སིས་སེན་ཊར་གཅིག་ཏུ་མི་འབུམ་ལྔ་དེ་ཅིག་ལགས། ཏེ་མར་རྒྱ་གར་འབད་བ་ཅིན་ཌའི་ལི་སིས་སེན་ཊར་གཅིག་ལུ་མི་ས་ཡ་གཅིག་དང་ཚག་བརྒྱད་ལགས། ཨ་ནེམ་ཅིག་མས་ལགས། ང་བཅས་ར་འབྲུག་རྒྱལ་ཁབ་ཀྱི་གནས་སྟངས་གཟིགས་པ་ཅིན་ང་བཅས་སེན་ཊར་བརྒྱད་ཡོད། མི་སྟོབས་འདི་འབུམ་བདུན་ལྷགཔ་ཅིག་མས། ཨ་ནི་འབདཝ་ད་ལུ་ཌའི་ལི་སིས་སེན་ཊར་གཅིག་ལུ་ང་བཅས་ཀྱིས་ད་ལྟོ་མི་སྟོང་ཕྲག་90་དེ་ཅིག་ལུ་ཞབས་ཏོག་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་པར་ཀེ་པི་ཊ་འདི་གཟིགས་པ་ཅིན་ང་བཅས་ད་ལྟོ་ལུང་ཕྱོགས་ནང་ལུ་one of the highest ཨིན་ཟེར་ཞུ་ནི་སྦེ་ཨིན་ལགས། ད་ང་བཅས་ར་རྒྱུ་སྟོབས་གནམ་མེད་ས་མེད་མེད་ལགས། དེ་འབད་རུང་ར་བརྩོན་ཤུགས་འདི་མི་གི་ཞབས་ཏོག་ལུ་ཕུལ་ནི་འདི་གནམ་མེད་ས་མེད་ཁག་ཆེ་ཟེར་འབད་ནི་འདི་གིས་ད་ཨ་ནི་ནང་ལུ་ཀོསཊ་ཨེ་ཕི་ཤེན་སི་མེད་འདི་གིས་སྦེ་འབད་རུང་ར་ཏེ་ང་བཅས་ཀྱིས་ད་ལྟོ་ཞབས་ཏོག་འདི་སྤུས་ཚད་དང་ལྡནམ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་འབདཝ་ད་ལུ་ཕུལ་དགོ་མནོ་བའི་བསམ་པ་འདི་གནམ་མེད་ས་མེད་རེ་ཅིག་ག་ཅི་སླབ་ན་ལགས། ཨེསི་པི་རེ་ཤཱན་འདི་གནམ་མེད་ས་མེད་ཡོད་ཟེར་ཞུ་ནི་སྦེ་ཨིན་ལགས། དེ་འབདཝ་ལུ་དང་པ་ལུ་ང་བཅས་ར་ཨེ་བི་ཌེནསི་འདི་གཟིགས་དགོ་པས་ལགས། ད་ཨེ་བི་ཌེནསི་མེད་པར་ཏེ་ཐེམ་ཐད་ཀར་ལས་ཕར་བཏང་ད་རུང་ཏེ་འདི་ཨེ་ཀུ་ཊི་མིན་ནུག་ཟེར་ཞུ་ནི་སྦེ་ཨིན་ལགས། འདྲ་མཉམ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཅིག་ལགས། ལགས་བཀའ་དྲིན་ཆེ་ལགས། མི་ཅིག།